གཞི་འགྲོ་བའི་མགོན་པོ་གཙང་པ་རྒྱ་རས་འདི་དཔལ་ལྡན་འབྲུག་པ་སྨོ། ད་དཔལ་ལྡན་འབྲུག་པ་འགྲོ་མགོན་གཙང་པ་རྒྱ་རས་ལས་བཟུང་སྟེ་དཔལ་ལྡན་འབྲུག་པའི་གི་གདུང་དང་སྤྲུལ་སྐུ་གཉིས་བྱོན་ནི་གི་སྲོལ་འདི་འགོ་བཙུགས་བཙུགསཔ་སྨོ། འགྲོ་མགོན་གཙང་པ་རྒྱ་རས་ཀྱིས་དཔལ་ལྡན་འབྲུག་པའི་གདུང་བརྒྱུད་འདི་ཏེ་གི་བརྟག་པ་ཅིག་གཟིགས་པའི་གི་སྐབས་སུ་ལུ་ཏེ་སེང་གེ་མཚན་ཅན་དགུ་དང་རིགས་གསུམ་སྒྱུ་འཕྲུལ་རྣམ་གསུམ་བྱོན་ནི་གི་ལུང་བསྟན་མ་གཏོགས་མ་བབས་ལས་བརྟེན་ཏེ་སྦེ་རྗེ་ཁོ་ར་གདུང་རབས་འདི་ལུ་ཚར་གཅིག་བྱོན་དགོ་ནི་མས་ཟེར། དེ་རིང་ཡང་གདུང་སོབ་84འི་བརྒྱུད། བླ་མའི་བརྒྱུད་འཛིན་བསྟན་པ་རྒྱས་ཀྱི་རྒྱུ་རུ་ཞེས་གསུངས་པ་ལྟར་དུ་སྦེ་སྙིང་པོའི་བསྟན་པ་ཡོངས་སུ་གསལ་བར་མཛད་པའི་སྤྲུལ་པ་དགུ་བྱུང་ནི་གི་ལུང་བསྟན་བྱུང་མི་གི་ནང་ན་ལས་གསལ་བྱེད་དང་པོ་འདི་རྒྱལ་བའི་དབང་པོ་ཀུན་དགའ་དཔལ་འབྱོར་ཨིན། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ར་ལུང་ཞེས་བྱ་ཡི་དགོན་པ་རུ། རྒྱལ་བའི་སྲས་མཆོག་ཀུན་དགའ་ཡི་མཚན། ཡོན་ཏན་དུ་མ་ཡི་དབང་འབྱོར་པ། ཞེས་མཚན་དང་བཅས་པའི་གི་ལུང་གིས་བསྔགས་པའི་གི་སྐྱེས་མཆོག་འདི་ཡབ་སྤྱན་རས་གཟིགས་ཀྱི་རྣམ་འཕྲུལ་དྲིན་ཅན་ཤེས་རབ་བཟང་པོ་ལས་རབ་བྱུང་བདུན་པའི་གི་ས་སྤྲེལ་ལུ་སྐུ་འཁྲུངས་འཁྲུངསམ་ཨིན། ཡབ་ལས་གདམས་ངག་གི་སྐོར་འདི་ཚུ་གསན་སྦྱོང་མཛད་དེ་སྦེ་དགུང་ལོ་8ལངམ་ནང་ལུ་གདན་ས་ལུ་ཆེད་དོན་མཛད་དེ་སྦེ་གདན་ས་བཟུང་གནང་ཡི་ཟེར། དགུང་ལོ་11ལངམ་ནང་ལུ་ཡབ་སྐུ་གཤེགས་ཏེ་སྦེ་འཁྲུལ་ཞིག་ནམ་མཁའི་རྣལ་འབྱོར་གདན་འདྲེན་ཞུ་སྟེ་ན་ཕྱག་རྒྱ་ཆེན་པོའི་གི་ཁྲིད་འདི་ཚུ་བསྐྱངས་ཏེ་སྦེ་གནས་ལུགས་ཀྱི་རྟོགས་པ་འཁྲུངས་ཡི་ཟེར། རྗེ་ཁོ་རའི་གི་ཞལ་ལས་ཇི་ལྟ་བའི་ཆོས་ལུ་འཁྲུལ་ཞིག་ཆེན་པོ་བཀའ་དྲིན་ཆེ་ཟེར་དེ་སྦེ་གསུངས་གནང་ཡི་ཟེར། དགེ་བའི་བཤེས་གཉེན་མཁས་པ་ལེ་ཤ་ཅིག་བསྟེན་ཏེ་སྦེ་བཅུ་ཕྲག་རིག་པའི་གི་གནས་ལུ་མཁས་པ་སྦྱངས། ཁ་རག་གྲུབ་ཆེན་བསོད་ནམས་རྒྱལ་པོ་ལས་ཨོ་རྒྱན་བསྙེན་སྒྲུབ་འདི་ཚུ་གི་གདམས་པ་ཚུ་གསན། རྔོག་སྟོན་བྱང་ཆུབ་དཔལ་ལས་རྔོག་རབས་རིན་ཆེན་བདུན་བརྒྱུད་ཀྱི་དབང་བཀའ་ཆོས་ཚུ་ཞུ། གངས་ཅན་ཀུན་དགའ་དཔལ་ལས་སྙན་བརྒྱུད་ཀྱི་ཆོས་སྐོར་འདི་ཚུ་གསན། པཎ་ཆེན་ནགས་ཀྱི་རིན་ཆེན་གྱི་ཕྱག་ཞུ་བྱོན་ཞིནམ་ལས་མདོ་སྔགས་རིག་པའི་གི་གནས་ཐམས་ཅད་ལུ་སྒྲོ་འདོགས་ཆོད་དེ་སྦེ་རྗེ་ཁོ་རའི་གི་ཞལ་ལས་ཇི་སྙེད་པའི་ཆོས་ལུ་པཎ་ཆེན་ནགས་ཀྱི་རིན་ཆེན་སྐུ་དྲིན་ཆེ་ཟེར་དེ་སྦེ་གསུངས་མི་ཟེར། ལྷོ་མོན་ཁ་བཞི་གི་ལྗོངས་འདི་ནང་ལུ་ཡང་ཏེ་རྒྱལ་དབང་ཀུན་དགའ་དཔལ་འབྱོར་གྱིས་གདན་ས་ལེ་ཤ་ཅིག་ཕྱག་བཏབ་སྟེ་སྦེ་གནང་ཡི། གཞན་ཡང་དྭགས་ཀོང་ཙ་རི་འདི་ཚུ་ལུ་བྱོན་ཏེ་སྦེ་སྒྲུབ་བརྒྱུད་ཀྱི་བསྟན་པ་བསྐྱངས་ཡི་ཟེར། རེ་ཞིག་རྗེ་སྒམ་པོ་པའི་གི་གདན་ས་ཤར་དྭགས་ལ་སྒམ་པོ་ལུ་རྗེ་སྒམ་པོ་པའི་གོ་ས་བཟུང་སྦེ་བཞུགས་པའི་གི་སྐབས་སུ་ལུ་ལྷ་རྗེ་བསོད་ནམས་རིན་ཆེན་སྒམ་པོ་པ་ཞལ་དངོས་སུ་སྦེ་མཇལ་ཏེ་ལྷན་ཅིག་སྐྱེས་སྦྱོར་གྱི་གདམས་པ་འདི་ཚུ་གསན། ཀོང་པོ་བུ་ཆུང་གི་གནས་སྒོ་འབྱེད་དེ་སྦེ་ཙ་རི་ལུ་བྱོན་གནང་། རྡོ་རྗེ་རྣལ་འབྱོར་མའི་ཞལ་གཟིགས། ངོ་སྤྲོད་གསང་ལམ་གྱི་གདམས་པ་འདི་ཚུ་ཡང་གསན་ཡི་ཟེར། གསལ་བྱེད་གངས་ལུ་བྱོན་པའི་གི་སྐབས་སུ་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས་ཏེ་སྦེ་ཟབ་ཆོས་པདྨ་སྙིང་ཐིག་གི་གདམས་སྐོར་འདི་ཚུ་གསན་ཡི་ཟེར། ཁྱད་ཆོས་གསུམ་གྱི་སྐལ་ལྡན་མཆོག་གི་ས་ལུ་བཀྲིས་པའི་གི་འགྲོ་དོན་མཛད་དེ་སྦེ་ཆོ་འཕྲུལ་གྱི་བསྟན་པ་བསྐྱངས་པའི་གི་ཐ་མ་དགུང་གྲངས་49 མེ་སྤྲེལ་གྱི་ལོ་ལུ་གདན་ས་ར་ལུང་ལུ་སྦེ་གཟུགས་སྐུ་གི་བཀོད་པ་དོ་ར་མཛད་དེ་སྦེ་ཞིང་གཤེགས་ཅི་ཟེར། རྗེ་དེ་ལུ་སློབ་མ་མཁན་པོ་རྣམ་གཉིས་ཟེར། དགེ་སློང་རྣམ་གཉིས་ཟེར། རྟོགས་ལྡན་རྣམ་གཉིས། རས་པ་རྣམ་གཉིས། མཐུ་ཆེན་མི་གཅིག་ལ་སོགས་པའི་གི་སློབ་མ་དབང་ཆེན་ས་ཡི་རྡུལ་བཟུམ་སྦེ་བྱོན་གནང་ཡི་ཟེར། འབྲུག་ཆེན་ངག་དབང་ཆོས་རྒྱལ་གྱི་ལོ་རྒྱུས་ཨིན། རྗེ་རྒྱལ་བ་ཀུན་དགའ་དཔལ་འབྱོར་གྱི་རིགས་ཀྱི་དབོན་ཆོས་ཀྱི་སྲས་ཨིན་ཟེར། འབྲུག་ཆེན་ངག་དབང་ཆོས་རྒྱལ་འདི། རྒྱལ་བ་ཀུན་དགའ་དཔལ་འབྱོར་གྱི་གཅུང་ལྷ་དབང་ཟེར་མི་འདི་གི་སྲས་སྦེ་རབ་བྱུང་བརྒྱད་པའི་ཤིང་བྱ་ལུ་སྐུ་འཁྲུངས་འཁྲུངསམ་ཨིན་ཟེར། སྐུ་ན་ཆུང་ཀུ་སྒང་ལས་བྲི་ཀློག་འདི་ཚུ་མཐར་ཕྱིན། དགུང་ལོ་12ལུ་རྗེ་འདི་གིས་འབྲུག་ལུགས་ཀྱི་དབང་ཆོས་གདམས་པ་ཡོངས་སུ་རྫོགས་པ་སྦེ་ཏེ་གནང་ཡི་ཟེར། དགུང་ལོ་14ལུ་གདན་ཁྲི་བཟུང་། སྟག་ལུང་ངག་དབང་གྲགས་པ་ལ་སོགས་པའི་གི་མཁས་པའི་དབང་པོ་ལེ་ཤ་ཅིག་གི་སྐུ་མདུན་ལས་ཆོས་ཀྱི་བདུད་རྩི་ལེ་ཤ་ཅིག་བཞེས་གནང་ཡི་ཟེར། ར་ལུང་གི་སྒོ་མང་མཆོད་རྟེན་དང་གདན་ས་འདི་གི་ཞིག་གསོ་ཚུ་ཡང་ཏེ་མཛད་གནང་གནངམ་ཨིན་ཟེར། ཧེ་མ་སེང་གེ་མཚན་ཅན་དགུ་ཡི་གི་དང་པོ་སངས་རྒྱས་དབོན་རས་དར་མ་སེང་གེ་འདི་ཏེ་ར་ལུང་གི་མཆོད་རྟེན་རབ་གནས་མཛད་པའི་གི་སྐབས་སུ་ལུ་ཕྱིས་སུ་དེ་གི་ཞིག་གསོ་འབད་བར་ཁོ་ར་ཚར་གཅིག་འོང་ནི་ཨིན་ཟེར་ཞལ་བཞེས་གནང་ཡི་ཟེར། ཏེ་ཨ་ནི་ངག་དབང་ཆོས་རྒྱལ་འདི་དབོན་རས་དར་མ་སེང་གེ་གི་སྤྲུལ་པ་ཨིན་ཟེར། དེ་སྦེ་བཤདཔ་ཨིན་ཟེར། བོད་ཀྱི་ཡུལ་སྤྱི་དང་ཁྱད་པར་དུ་ང་བཅས་ར་ལྷོ་མོན་ཁ་བཞི་གི་ལྗོངས་འདི་ནང་ལུ་ཏེ་ངག་དབང་ཆོས་རྒྱལ་གྱི་གདན་ས་གྱངས་ཁ་མ་ཆོདཔ་སྦེ་ཕྱག་བཏབ་གནང་སྟེ་སྦེ་འགྲོ་དོན་འཕྲིན་ལས་བསམ་གྱིས་མི་ཁྱབ་པ་བསྐྱངས་པའི་གི་མཐའ་མ་ལུ་དགུང་གྲངས་76པ་ལྕགས་ཁྱི་ལུ་ཞི་བར་གཤེགས་ཅི། དེ་ལུ་སློབ་མའི་གཙོ་བོ་འདི་འཇམ་དབྱངས་ཆོས་ཀྱི་གྲགས་པ། རྡོ་རྗེ་འཛིན་པ་ཆོས་ཀྱི་རྒྱལ་པོ། གདུང་སྲས་ཅན་ངག་དབང་གྲགས་པ། གཅུང་ངག་གི་དབང་ཕྱུག། བསྟན་པའི་མངའ་བདག་མཆོག་སྤྲུལ་ངག་དབང་ནོར་བུ་ལ་སོགས་པ་བརྒྱུད་འཛིན་གྱི་སྐྱེས་ཆེན་གྲངས་ལས་འདས་པ་སྦེ་བྱོན་ཡི་ཟེར། ད་འབྲུག་ཆེན་ཡང་སྲིད་གཉིས་པ་ཨིན། ད་འཇམ་དབྱངས་ཆོས་ཀྱི་གྲགས་པ་ཟེར། གོང་མ་ཆོས་ཀྱི་གྲགས་པ་འདི་རྡོ་རྗེ་གླིང་པའི་གི་གཏེར་ཡིག་ནང་ལུ་མངལ་དུ་སྤྱན་རས་གཟིགས་ཀྱི་སྤྲུལ་པ་ཞིག་རྒྱལ་པོའི་རྣམ་པར་སྦེ་བྱོན་ནི་ཨིན་ཟེར་བའི་གི་ལུང་བསྟན་ཡོད་པས། དེ་མཚུངས་མེད་རྒྱལ་བའི་དབང་པོའི་གི་སྤྲུལ་པ་ཨིན་ཟེར། རྒྱལ་བ་ཀུན་དགའ་དཔལ་འབྱོར་གྱི་སྤྲུལ་པ་ཨིན་པས། འབྲུག་ཆེན་ཡང་སྲིད་དང་པོ་འདི་རྒྱལ་བ་ཀུན་དགའ་དཔལ་འབྱོར། དེ་གི་ཡང་སྲིད་འདི་འཇམ་དབྱངས་ཆོས་ཀྱི་གྲགས་པ་སྦེ། མཚུངས་མེད་རྒྱལ་བའི་དབང་པོའི་སྤྲུལ་པ་འབྲུག་ཆེན་ཡང་སྲིད་གཉིས་པ་འཇམ་དབྱངས་ཆོས་ཀྱི་གྲགས་པ་འདི་བྱ་ཡུལ་རྒྱལ་པོ་བཀྲ་ཤིས་དར་རྒྱས་ཟེར་མི་འདི་གི་སྲས་སྦེ་རབ་བྱུང་བརྒྱད་པའི་གི་ས་ཁྱི་ལུ་སྐུ་འཁྲུངས་ཡི་ཟེར། དེ་གི་སློབ་མ་ཅིག་ཅར་རྡོ་རྗེ་འཛིན་པ་བསྟན་པ་རྒྱ་མཚོ་ཟེར། བཤད་པའི་བཀའ་འཛིན་ཡོན་ཏན་ཡེ་ཤེས་ཟེར། སྒྲུབ་པའི་བཀའ་འཛིན་ཀུན་སྤངས་ཤེས་རབ་རྒྱ་མཚོ་ཟེར། བསྟན་འཛིན་གཅུང་པཎྜི་ཏ་བཀྲ་ཤིས་རྣམ་རྒྱལ་ལ་སོགས་པ་མཁས་གྲུབ་ལེ་ཤ་ཅིག་བྱོན་ཡི་ཟེར། དགུང་ལོ་11ལུ་དཔལ་ངག་དབང་ཆོས་ཀྱི་རྒྱལ་པོ་ལས་འབྲུག་ལུགས་ཀྱི་དབང་ཆོས་གདམས་སྐོར་འདི་ཚུ་ཡོངས་སུ་རྫོགས་པ་སྦེ་གསན། སྐྱེ་བ་གོང་མའི་གི་ཞལ་སློབ་དགེ་སློང་རིན་ཆེན་རྣམ་རྒྱལ་སོགས་ལས་གསན་བསམ་དཔག་ཏུ་མེད་པ་མཛད་དེ་སྦེ་མཁས་པར་གྱུར། རྗེ་བཙུན་རས་ཆུང་པ་སྐུ་དངོས་སྦེ་མཇལ། ཟླ་བ་གསུམ་གྱི་བར་ལུ་ག་ར་གི་མཐོང་སྣང་དུ་སྦེ་རྗེ་བཙུན་རས་ཆུང་པ་གི་སྐུ་དངོས་ཀྱིས་རྗེས་སུ་བཟུང་སྟེ་སྦེ་བདེ་མཆོག་མཻ་ཏྲི་ལུགས་ཀྱི་སྙན་བརྒྱུད་འདི་ཚུ་གསན་ཡི་ཟེར། སུ་ཁ་སིདྡྷིའི་ལུང་བསྟན་ཏེ་སྦེ་བཀྲ་ཤིས་མཐོང་སྨོན་གྱི་གདན་ས་ཕྱག་བཏབ་གནང་། བཤད་སྒྲུབ་ཀྱི་སྡེ་སྤེལ་བར་མཛད་པ་ལ་སོགས་པ་ངོ་མཚར་རྨད་དུ་བྱུང་བའི་མཛད་པ་སྟོན་པའི་གི་མཐའ་མ་དགུང་གྲངས་45པ་ཆུ་རྟ་ལུ་སྐུ་གཤེགས་ཅི་ཟེར། འཇམ་དབྱངས་ཆོས་ཀྱི་གྲགས་པ་དེ་གི་སློབ་མ་ཅིག་ཅར་བ་རྡོ་རྗེ་འཛིན་པ་བསྟན་པ་རྒྱ་མཚོ། བཤད་པའི་བཀའ་འཛིན་ཡོན་ཏན་ཡེ་ཤེས། སྒྲུབ་པའི་བཀའ་འཛིན་ཀུན་སྤངས་ཤེས་རབ་རྒྱ་མཚོ། བསྟན་འཛིན་གཅུང་པཎྜི་ཏ་བཀྲ་ཤིས་རྣམ་རྒྱལ་ཟེར་མཁས་གྲུབ་ལེ་ཤ་ཅིག་བྱོན་ཏེ་སྦེ་སངས་རྒྱས་ཀྱི་བསྟན་པ་སྤྱི་དང་ཁྱད་པར་དཔལ་ལྡན་འབྲུག་པའི་གི་ལུང་རྟོགས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད་གནང་ཡི་ཟེར། འབྲུག་ཆེན་ཡང་སྲིད་གསུམ་པ་ཀུན་མཁྱེན་པདྨ་དཀར་པོའི་གི་ལོ་རྒྱུས་ཨིན། སྤྱན་རས་གཟིགས་དབང་དགེ་སློང་གི་ཚུལ་བཟུང་སྟེ་སྦེ་བྱོན་མི་ཐམས་ཅད་མཁྱེན་པ་མི་ཕམ་པདྨ་དཀར་པོ་འདི་ཐུགས་རྗེ་ཆེན་པོ་འཁོར་བ་ལས་གྲོལ་བའི་གི་ལུང་བསྟན་ནང་ལུ། པདྨའི་མིང་ཅན་བཤད་སྒྲུབ་རྒྱལ་མཚན་འཛིན། ཞེས་པའི་གི་ལུང་གིས་བསྔགས་པའི་གི་སྐྱེས་མཆོག་འདི་བོད་ཁ་བ་ཅན་གྱི་ཤར་ཕྱོགས་ཀོང་པོའི་གི་ཡུལ་གྱི་བྱེ་བྲག་འཆི་མེད་ཀྱི་དགོན་པ་ཟེར་མི་འདི་ནང་ཡབ་ཇོ་སྲས་ཀླུ་ཡི་དབང་པོ་དང་ཡུམ་ཆོས་སྐྱོང་སྒྲོལ་མ་གཉིས་ཀྱི་སྲས་སྦེ་སྤྱི་ལོ་1527རབ་བྱུང་དགུ་པའི་གི་མེ་ཕག་ལུ་སྐུ་འཁྲུངས་ཡི། སྐུ་འཁྲུངས་ཏེ་སྦེ་ཞག་20ཐམ་པ་ལེནམ་ཅིག་གསུང་ཡི་གེ་དྲུག་མ་མ་ཎི་ཐེངས་གསུམ་འབད་མི་ཅིག་སྒྲ་གསལ་ཏོག་ཏོ་སྦེ་བྱོན་ཏེ་ག་ར་ཡིད་ཆེས། མཚན་ཡང་ཨའུ་མ་ཎི་བ་ཟེར་ཞུ་ཡི་ཟེར། དེའི་སྐབས་སུ་ལུ་སྐྱེ་བ་སྔ་མའི་གི་ཞལ་སློབ་ཀུན་སྤངས་ཤེས་རབ་རྒྱ་མཚོ་གིས་བརྟག་ཞིབ་དཔྱད་དེ་སྦེ་འབདཝ་ད་འབྲུག་ཆེན་ཡང་སྲིད་གཉིས་པ་འཇམ་དབྱངས་ཆོས་ཀྱི་གྲགས་པའི་གི་སྤྲུལ་སྐུ་ཨིནམ་ཐག་ཆོད་དེ་སྦེ་དགུང་ལོ་9ལུ་སྔོན་གྱི་གནས་ལྷོ་ཕྱོགས་ནོར་འཛིན་ཆོས་ཀྱི་སྐྱོང་བའི་གི་རྒྱལ་ཁབ་ལུ་གདན་འདྲེན་ཞུ་ཡི་ཟེར། དགུང་ལོ་10ཐམ་བཞེས་པའི་གི་སྤྲེལ་གྱི་ལོ་ཆོ་འཕྲུལ་ཟླ་བའི་གི་ཡར་ཚེས་ལུ་གདན་ས་བཀྲ་ཤིས་མཐོང་སྨོན་ལུ་སྦེ་མི་འཇིགས་སེང་གེ་གི་ཁྲི་ལུ་ཆོས་ཀྱི་རྒྱལ་སྲིད་སྐྱོང་ནི་གི་ཁྲི་འདོན་མངའ་གསོལ་ཞུ་གནང་ཡི་ཟེར། དགུང་ལོ་11བཞེསཔ་ད་འབྲུག་སེ་བ་བྱང་ཆུབ་གླིང་ལུ་སྦེ་འབྲུག་ཆེན་ངག་དབང་ཆོས་རྒྱལ་གྱི་སྐུ་མདུན་ལུ་གཙུག་ཕུད་ཕུལ། ཡོངས་རྫོགས་དགེ་བསྙེན་གྱི་སྡོམ་པ་བཞེས། མཚན་ཡང་ནཱ་རོ་ཏ་པའི་རྒྱལ་ཚབ་འགྱུར་མེད་ངག་དབང་ནོར་བུའི་སྡེ་ཟེར་མཚན་གསོལ་གནང་ཡི་ཟེར། རྗེ་དེ་གི་སྐུ་མདུན་ལས་བྱང་ཆུབ་ཀྱི་སེམས་བསྐྱེད། སྒྲུབ་སྐོར་གྱི་དབང་བཀའ་ཆོས་ གདམས་ངག་སྡོང་པོ་གསུམ་སྨིན་གྲོལ་རྒྱབ་རྟེན་དང་བཅས་པ་གསན། དགུང་ལོ་17ལངམ་ནང་ལུ་ཆོས་གྲྭ་ཆེན་པོ་དཔལ་འཁོར་བདེ་ཆེན་ལུ་སྦེ་ཡོངས་ཀྱི་དགེ་བའི་བཤེས་གཉེན་མཁན་ཆེན་བཀྲ་ཤིས་རྣམ་རྒྱལ་ལས་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས། སྡོམ་པའི་གི་བསླབ་བྱ་ལུ་གཅེས་སྤྲས་མཛད་དེ་སྦེ་བཙུན་པའི་གི་དཔེ་ཐུབ་སྦེ་མཛད་གནང་ཡི་ཟེར། མཁན་པོ་དེ་གི་སྐུ་མདུན་ལས་དབུ་མ་འདུལ་བ་ཕར་ཕྱིན་མངོན་པ་ལ་སོགས་པའི་གི་མཚན་ཉིད་ཐེག་པའི་གི་རྒྱ་གཞུང་ལེ་ཤ་ཅིག་གསན་གནང་ཡི་ཟེར། གཞན་ཡང་ཀུན་སྤངས་སྒྱུ་མའི་གར་མཁན་མཐུ་ལྡན་ཡོན་ཏན་ཡེ་ཤེས་སྔགས་འཆང་ཆོས་ཀྱི་མགོན་པོ་ལ་སོགས་པའི་མཁས་པ་དང་གྲུབ་པའི་གི་བླ་མ་ལེ་ཤ་ཅིག་བསྟེན་ཞིནམ་ལས་ཐོས་པ་བསམ་པ་སྒོམ་པ་འདི་ཚུ་མཐར་ཕྱིན་པར་མཛད། འཆད་པ་རྩོད་པ་རྩོམ་པ་ག་ཅི་ལུ་ཡང་ཐོགས་པ་མེད་པའི་གི་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་གི་ངེས་པ་དོན་གྱི་པཎྜི་ཏ་ཆེན་པོ་ལུ་གྱུར་ཅི། ཁྱད་པར་དུ་དགུང་ལོ་34བ་ད་ལུ་ཙ་རི་གི་གནས་ནང་ཟླཝ་གཅིག་གི་རིང་ལུ་འཇམ་དཀར་གྱི་བསྙེན་པ་གནང་བཞུགས་པའི་སྐབས་སུ་ལུ་རྗེ་བཙུན་འཇམ་པའི་དབྱངས་ཞལ་གཟིགས་ཏེ་སྦེ་ཆོས་ཐམས་ཅད་རང་གྲོལ་དུ་མཁྱེན་པ་བྱུང་ཡི་ཟེར། གཞན་ཡང་སྤོས་སྐྱ་པའི་གི་ཡང་དབེན་ཙ་རི་བྲག་བུ་ཆུང་གསང་ཚལ་ལྷོ་བྲག་མཁར་ཆུ་ཟེར་བའི་གི་སྒྲུབ་གནས་ཚུ་ནང་ལུ་སྒྲུབ་པ་གནང་བཞུགས་པའི་སྐབས་སུ་ལུ་བཅོམ་ལྡན་འདས་དཔལ་འཁོར་ལོ་སྡོམ་པ་རྨ་ཡི་སེང་གེ་མི་གཡོ་བ་སོགས་ཞལ་གཟིགས་ཏེ་སྦེ་ལུང་བསྟན་ཐོབ། མཁས་གྲུབ་ཡོངས་ཀྱི་གཙུག་རྒྱན་ལུ་གྱུར་ཅི། ཕྱི་རབས་རྗེས་འཇུག་ཚུ་གི་དོན་ལུ་རྒྱལ་བའི་བཀའ་དང་བསྟན་བཅོས་ཀྱི་དགོངས་འགྲེལ་མདོ་སྔགས་ལེགས་བཤད་ཀྱི་གླེགས་བམ་པོ་ཏི་20ལྷག་ཙམ་ཅིག་རྩོམ་སྒྲིག་གནང་། མདོ་སྔགས་རབ་འབྱམས་ལུ་དབང་འབྱོར་བ་ཐམས་ཅད་མཁྱེན་པ་མི་ཕམ་པདྨ་དཀར་པོ་ཞེས་པའི་གི་མཚན་གྱི་སྙན་གྲགས་འཇིག་རྟེན་གྱི་ཁམས་ཐམས་ཅད་ལུ་ཁྱབ་སོང་ཡི། བྱ་བ་ལས་ཀྱི་འཁོར་ལོ་གི་ཕྱག་རྗེས་གསང་སྔགས་ཆོས་གླིང་བཀྲ་ཤིས་མཐོང་སྨོན་སྔགས་གྲྭ་བྱམས་ཆེན་པད་དཀར་སྟག་རྩེ་དྲེའུ་ལྷ་ཟེར་སྒྲུབ་པ་སྡེ་དྲུག་བཙུགས་གནང་། གཞན་ཡང་གསང་སྔགས་དགེ་བྱེད་ཚལ་ཡང་རྩེ་དཔལ་རི་ལ་སོགས་པའི་ཆོས་སྡེ་གཙུག་ལག་ཁང་ལེ་ཤ་ཅིག་ཕྱག་བཏབ་སྟེ་སྦེ་བསྟན་རྩ་དགེ་འདུན་གྱི་སྡེ་བཙུགས། དེ་ཚུ་ནང་ལུ་ཡང་བསླབ་པ་གསུམ་གྱི་ཉམས་བཞེས་སྡེ་སྣོད་གསུམ་གྱི་འཆད་ཉན་འཛུགས་ཏེ་སྦེ་རྒྱལ་བའི་བསྟན་པ་འཛིན་སྐྱོང་སྤེལ་བའི་གི་ཕྲིན་ལས་བསམ་གྱིས་མི་ཁྱབ་པ་བསྐྱངས་པའི་གི་མཐའ་མ་ལུ་དགུང་ལོ་66པ་ཆུ་འབྲུག་ལོ་གཟུགས་སྐུ་ཆོས་ཀྱི་དབྱིངས་སུ་ཐིམ་སྟེ་སྦེ་སྐུ་མྱ་ངན་ལས་འདས་ཡི་ཟེར། རྗེ་དེ་གི་སློབ་མ་བསྟན་འཛིན་མི་ཕམ་ཆོས་ཀྱི་རྒྱལ་པོ། གདུང་འཛིན་མི་ཕམ་བསྟན་པའི་ཉི་མ། མཁས་གྲུབ་ཆེན་པོ་ལྷ་དབང་བློ་གྲོས། སྤྲུལ་པའི་སྐུ་མཆོག་པད་དཀར་དབང་པོ། ལྷ་རྩེ་བ་ཆེན་པོ་ངག་དབང་བཟང་པོ། རབ་འབྱམས་སྨྲ་བ་འཇམ་དཔལ་གྲགས་པ། རྡོ་རྗེ་འཛིན་པ་ཀུན་དགའ་སྙིང་པོ། ཀུན་མཁྱེན་སངས་རྒྱས་རྡོ་རྗེ་ལ་སོགས་པའི་མཁས་པ་དང་གྲུབ་པའི་སློབ་མ་ནམ་མཁའི་སྐར་ཚོགས་བཟུམ་སྦེ་བྱོན་ཏེ་སྦེ་བཤད་པ་དང་སྒྲུབ་པའི་གི་བསྟན་པ་ནམ་མཁའི་མཐའ་ཚུན་ཚོད་བརྡལ་ཏེ་སྦེ་བསྟན་པ་འཛིན་སྐྱོང་སྤེལ་གསུམ་མཛད་གནང་ནུག་ཟེར། སློབ་མའི་གཙོ་བོ་དོན་གྱི་གདམས་པའི་བཀའ་བབས་འདི་དཔལ་ངག་དབང་ཆོས་ཀྱི་རྒྱལ་པོའི་གི་ཡང་སྲིད་མི་ཕམ་ཆོས་ཀྱི་རྒྱལ་པོ་འདི་ཨིན་ཟེར། མི་ཕམ་ཆོས་ཀྱི་རྒྱལ་པོ་འདི་རང་གི་གདུང་སྲས་ངག་གི་དབང་ཕྱུག་གྲགས་པ་དཔལ་བཟང་པོའི་གི་སྲས་སྦེ་རབ་བྱུང་དགུ་པའི་ཆུ་ཡོས་ལུ་སྐུ་འཁྲུངས་འཁྲུངས། ཀུན་མཁྱེན་པདྨ་དཀར་པོའི་གི་ཞབས་ས་ལས་དོན་གྱི་གདམས་པའི་གི་མཛོད་ཁང་ཕྱག་ལུ་བཞེས་ཏེ་སྦེ་གདན་ས་ལུ་མངའ་གསོལ་མཛད། རྗེ་མི་ཕམ་ཆོས་ཀྱི་རྒྱལ་པོ་དེ་ལས་རབ་བྱུང་10པའི་གི་མེ་ཡོས་ལུ་གདུང་སྲས་མི་ཕམ་བསྟན་པའི་ཉི་མ་ཟེར་ཞབས་དྲུང་རིན་པོ་ཆེ་གི་ཡབ་འདི་ཨིན། གངས་ཅན་མཁས་གྲུབ་ཡོངས་ཀྱི་མངའ་འོས་སུ་གྱུར་པའི་གི་ཏེ་བླ་མ་དེ་བྱོན་གནང་གནངམ་ཨིན་ཟེར། ད་གོང་ལུ་བཤད་དོ་ཡོད་དོ་བཟུམ་སྦེ་བཀའ་བརྒྱུད་འདི་ལུ་ནང་གསེས་ཀྱི་དབྱེ་བ་ལེ་ཤ་ཅིག་ཕྱེ་ནི་ཡོད། དེ་གི་ནང་ན་ལས་ང་བཅས་ར་འབྲུག་པ་བཀའ་བརྒྱུད་འདི་བཀའ་བརྒྱུད་ཀུན་གྱི་གཞི་མ་ཨིན་ཟེར་ང་བཅས་ཀྱིས་ཧ་གོ་དགོ། དེ་ཡང་ཡབ་མི་ཕམ་ཆོས་ཀྱི་རྒྱལ་པོ་དང་མི་ཕམ་བསྟན་པའི་ཉི་མ་གཉིས། མཁས་གྲུབ་ལྷ་དབང་བློ་གྲོས། སྤྲུལ་སྐུ་པད་དཀར་དབང་པོ་ཁོང་བཞི་ལུ་ཡོངས་འཛིན་རྣམ་བཞི་ཟེར། ཡོངས་འཛིན་རྣམ་བཞི་གི་ཐུགས་ཀྱི་སྲས་སྙིང་གི་ནོར་གཙུག་གི་རྒྱན་འདི་ག་ཨིན་སྨོ་ཟེར་བ་ཅིན་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དང་ཀུན་མཁྱེན་པདྨ་དཀར་པོ་བླ་ར་འབྲུག་པའི་གདུང་བརྒྱུད་འདི་ལུ་བྱོན་མི་གི་སྙིང་པོའི་སྲས་ཀྱི་གཉིས་པ་པད་དཀར་གསུམ་པ་ངག་གི་དབང་པོ་ཟེར་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་འདི་ཨིན། དཔལ་ལྡན་འབྲུག་པའི་གདུང་བརྒྱུད་འདི་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདུང་བརྒྱུད་ལས་བྱོན་མི། དེ་འབདཝ་ད་དཔལ་ལྡན་འབྲུག་པ་འགྲོ་མགོན་གཙང་པ་རྒྱ་རས་ཀྱི་སྤྲུལ་སྐུ་མེན་མི་ཅིག། འགྲོ་མགོན་གཙང་པ་རྒྱ་རས་ཀྱི་སྤྲུལ་པ་འདི་ཨིན། གདུང་རྒྱུད་མེད་མི་ཅིག། གདུང་རྒྱུད་ཡང་མེན་སྤྲུལ་པ་ཡང་མེན་མི་ཅིག། གདུང་རྒྱུད་ཡང་ཨིན་སྤྲུལ་པ་ཡང་ཨིན་པ་ཅིག་བཞི་སྦེ་ཕྱེ་ནི་སྦེ་ཡོད་པའི་ནང་ལས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འདི་འགྲོ་མགོན་གཙང་པ་རྒྱ་རས་ཀྱི་གདུང་རྒྱུད་ཡང་ཨིན་སྤྲུལ་པ་ཡང་ཨིན་ཟེར། གདུང་དང་སྤྲུལ་སྐུ་གཉིས་ཀ་ཨིན་པ་འདི་ཨིན། དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་མཛད་རྣམ་འདི་ད་མར་འོག་ལས་བཤད་དེ་སྦེ་ཐོན། དཔལ་ལྡན་འབྲུག་པའི་རིང་ལུགས་འདི་གིས་སྦེ་སྔོན་བོད་དང་བོད་ཆེན་མངའ་རིས་སྐོར་གསུམ་བྱ་དྭགས་ཀོང་གསུམ་ལྷོ་མོན་ཁ་བཞི་ཟེར་འཛམ་གླིང་གི་ཡུལ་གྲུ་མང་ཆེ་བ་ཅིག་ནང་ལུ་ཁྱབ་སྟེ་སོངམ་མ་ཚད་ད་ལྟོ་ཡང་ཕ་ཡུལ་རྡོ་རྗེ་གདན་གྱི་བྱང་ཤར་དཔལ་ལྡན་འབྲུག་པའི་རྒྱལ་ཁབ་འདི་གིས་མཚོན་ཏེ་སྦེ་ནུབ་བྱང་ཁུ་ནུ་གར་ཞ་ཟངས་དཀར་ལ་དྭགས་ཚུན་ཚོད་ཀྱི་ནང་འཁོད་ལུ་གདམས་ངག་སྡོང་པོ་གསུམ་གྱི་རིང་ལུགས་འཛིན་པའི་གི་ཆོས་སྡེ་དར་ཞིང་རྒྱས་ཏེ་སྦེ་ཡོདཔ་ཨིན། བཀའ་བརྒྱུད་འདི་གི་ཤིང་རྟ་ཆེན་པོ་རྒྱ་གར་གྱི་པཎ་ཆེན་ནཱ་རོ་ཏ་པ་དང་བོད་ཡུལ་གྱི་མཉམ་མེད་དྭགས་པོ་ལྷ་རྗེ་གཉིས་ཟུང་དུ་འཇུག་པའི་གི་རྣམ་འཕྲུལ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བྱོན་པ་ལས་བཟུང་སྟེ་སྦེ་དྭགས་པོ་བཀའ་བརྒྱུད་ཀྱི་བསྟན་པ་ཡོངས་རྫོགས་ཀུན་གྱི་རིང་ལུགས་བཅུད་དུ་དྲིལ་བའི་གི་དཔལ་ལྡན་འབྲུག་པའི་རིང་ལུགས་འདི་ལུ་བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་གཞན་ལུ་མ་གྲགས་པའི་གི་སྙན་བརྒྱུད་དང་ལུས་མེད་མཁའ་འགྲོ་གི་ཆོས་སྡེ་རྟེན་འབྲེལ་རོ་སྙོམས་བསྙེན་སྒྲུབ་སོགས་ཁྱད་ཆོས་ལེ་ཤ་ཅིག་ཚང་སྟེ་ཡོད་པས། དེ་འབད་ནི་འདི་གིས་དོན་ལུ་ཏེ་དཔལ་ལྡན་འབྲུག་པ་བཀའ་བརྒྱུད་འདི་ཆེ་ཡང་ཆེ་བར་བཀའ་བརྒྱུད་ཀུན་གྱི་གཞི་མ་སྦེ་གྲུབ་ཨིན་ཟེར། དོན་དུ་བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་ཙམ་དུ་མ་ཟད་སྒྲུབ་བརྒྱུད་ཀྱི་ཤིང་རྟ་གི་ལམ་སྲོལ་ཐམས་ཅད་ལས་ཀྱང་གདུལ་བྱ་དང་ཕྲིན་ལས་དཔལ་ལྡན་འབྲུག་པ་བཀའ་བརྒྱུད་འདི་ཆེ་བའི་དབང་གིས་སྦེ་བཀའ་བརྒྱུད་ཀྱི་བསྟན་པ་བྱ་རྒོད་པའི་ཉིན་ལམ་18་ཚུན་ཚོད་ཀྱི་ནང་འཁོད་ལུ་ཁྱབ་སྟེ་སོང་ཡི་ཟེར་བའི་གི་སྙན་གྲགས་དེ་སྦེ་གྲགས་གྲགསཔ་ཨིན་ཟེར། བོད་གངས་ཅན་གྱི་ལྗོངས་འདི་ནང་སྒྲུབ་བརྒྱུད་བསྟན་པའི་བཀའ་བབས་གཅིག་པུར་གྱུར་པ་སྙིང་པོའི་བསྟན་པ་དབྱར་གྱི་རྔ་བོ་ཆེ་ལྟར་ཟེར་ཏེ་ནམ་མཁའི་གི་འབྲུག་བཟུམ་སྦེ་ཡོངས་སུ་གྲགས་གྲགས་པ་དོན་དང་ལྡན་པ་འདི་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་རིང་ལུགས་འདི་ཨིན་ཟེར། ད་དེ་ཡན་ཆད་ཀྱིས་དཔལ་ལྡན་འབྲུག་པའི་གི་ཆོས་ཀྱི་འབྱུང་ཁུངས་འདི་ག་ལས་སྦེ་བྱུང་བྱུངམ་ཨིན་ན། ག་དེ་སྦེ་དར་ཏེ་འོང་ཡི་ག་གི་ལོ་རྒྱུས་བསྟན་ཚརཝ་སྨོ། ད་ནཱ་ལས་མར་དོན་ཚན་གསུམ་པ་འདི་ནང་ང་བཅས་ར་གི་ལྗོངས་འདི་ནང་ལུ་མཁས་པ་དང་གྲུབ་པའི་སྐྱེས་བུ་ག་དེ་སྦེ་བྱོན་ཡི་ག། སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་དར་ཁྱབ་ག་དེ་སྦེ་བྱུང་བྱུངམ་ཨིན་ན་ཟེར་ལོ་རྒྱུས་ཨ་ནི་བཤད་ནི་ཨིན། ད་དེ་མ་བཤད་པའི་གི་ཧེ་མ་ང་བཅས་ཀྱིས་ག་ཅི་ཤེས་དགོཔ་ཡོདཔ་སྨོ་ཟེར་བ་ཅིན། དང་པ་ར་ང་བཅས་ར་གི་རྒྱལ་ཁབ་འདི་སངས་རྒྱས་ཀྱི་བསྟན་པ་དམ་པའི་གི་ཆོས་འདི་མ་དར་བའི་གི་སྔོན་ལས་རྒྱལ་ཁབ་ཀྱི་ཆགས་ཚུལ་འདི་ག་དེ་བཟུམ་ཅིག་ཡོདཔ་ཨིན་ན། མི་རིགས་ཀྱི་དར་ཚུལ་འདི་ག་དེ་སྦེ་དར་དོ་ཨིན་ན་ཟེར་བའི་གི་ལོ་རྒྱུས་ཅིག་ཤེས་དགོ། གཉིས་པ་རྒྱལ་ཁབ་འདི་ནང་ལུ་སྔ་འགྱུར་རྙིང་མ་དང་བཀའ་གཏེར་གྱི་རིང་ལུགས་འདི་ཚུ། གཉིས་པ་ང་བཅས་ར་གི་ལྗོངས་འདི་ནང་སྔ་འགྱུར་བཀའ་གཏེར་གྱི་རིང་ལུགས་བྱུང་ཚུལ། གསུམ་པ་འདི་ཆོས་ལུགས་གྲུབ་མཐའ་སོ་སོ་གི་དར་ཚུལ། བཞི་པ་འདི་དཔལ་ལྡན་འབྲུག་པའི་གི་གདན་རབས་བརྒྱུད་པའི་གི་བླམ་འདི་ཚུ་གི་ཞབས་ཀྱིས་བཅགས་ཚུལ། ལྔ་པ་འདི་ནང་ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་མཆོག་གིས་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་གི་ཚུལ་ནཱ་ལས་མར་རིམ་པ་བཞིན་དུ་བཤད་ནི་ཨིན། དེ་ལས་དང་པོ་ང་བཅས་ར་གི་རྒྱལ་ཁབ་ཀྱི་ཆགས་ཚུལ། རྒྱལ་ཁབ་ཀྱི་ཆགས་རབས། དེ་ཡང་སྨན་ལྗོངས་འབྲུག་གི་རྒྱལ་ཁབ་འདི་གི་ཆགས་ཚུལ་འདི་འཛམ་བུ་གླིང་གི་ལྟེ་བ་འདི་འབད་བ་ཅིན་དབུས་རྒྱ་གར་རྡོ་རྗེ་གདན་ཟེར་བཞག། ད་འཛམ་བུ་གླིང་གི་ལྟེ་བ་རྒྱ་གར་རྡོ་རྗེ་གདན་ལས་བརྩི་བ་ཅིན་བྱང་ཕྱོགས་ཁ་ཐུག། བོད་ཁ་བ་ཅན་ལས་བརྩི་བ་ཅིན་ལྷོ་ཕྱོགས་ཁ་ཐུག། རྒྱ་དང་བོད་གཉིས་ཀྱི་བར་ན་ལུ་སྡོད་གནས་འཕྲིན་ལས་ཀྱི་གནས་སྦེ་ལྷུན་གྱིས་གྲུབ་པའི་གི་སྦས་ཡུལ་གྱི་ལྗོངས་ཆེན་པོ་ཅིག་ཨིན་ཟེར། ད་ང་བཅས་ར་གི་རྒྱལ་ཁབ་འདི་གི་ཕྱི་གི་ར་བ་བཟུམ་ཅིག་རྡོ་རྗེ་ལ་སོགས་པའི་གི་མཚོན་ཆ་རྣམ་པ་སྣ་ཚོགས་ནང་ན་གཏེར་སྦེ་ཡོད་པའི་གི་བྲག་རི། ནགས་ཚལ་འདི་ཚུ་སྟུག་དྲགས་སྦེ། དེ་ནང་ལས་ཕར་ཏེ་རི་དྭགས་འདི་ཚུ་སྲུང་སྐྱོབ་བཟུམ་སྦེ་གཅན་གཟན་གཏུམ་པོ་རྣམ་པ་སྣ་ཚོགས་ཅིག་གིས་སྐད་སྒྲོག། ང་རོ་འདོན། ལྗོན་ཤིང་རྣམ་པ་སྣ་ཚོགས་ཀྱི་ནགས་ཀྱི་སྐྱེད་མོས་ཚལ། སྨན་དང་མེ་ཏོག་རིགས་མ་འདྲཝ་དྲི་ཞིམ་ཏོག་ཏོ་འདི་ཚུ་གིས་ཁྱབ་སྟེ་ཡོད་པའི་གི་ནང་ན་ལུ་རི་ཁ་ལུ་ཡོད་པའི་གི་རི་དྭགས་རྣམ་པ་སྣ་ཚོགས་འདི་ཚུ་བག་ཡངས་སྦེ་རྩེདམོ་རྩེ། བྱ་རིགས་རྣམ་པ་སྣ་ཚོགས་འདི་ཚུ་གིས་སྐད་སྙན་ཏོང་ཏོ་སྦེ་སྒྲོག། ཆུ་ཧིང་སངས་ས་ཡན་ལག་བརྒྱད་ཀྱི་ཆབ་འདི་ཚུ་གིས་ཏེ་རྫིང་བུ་འདི་ཚུ་གིས་གང་སྦེ་ཡོད་པའི་གི་ཏེ་སྦས་ཡུལ་གྱི་གནས། མདོར་བསྡུ་བ་ཅིན་གསང་སྔགས་གྲུབ་པའི་རིག་འཛིན་ཞིང་གི་བཀོད་པ་ཡོངས་སུ་རྫོགས་པའི་གི་ཡུལ་ལྗོངས་འདི་རྒྱལ་ཁབ་གཞན་དང་རྩ་ལས་ར་མ་འདྲཝ་ཅིག་ཡོད་ཟེར། སྔོན་བསྐལ་པ་ཆགས་པའི་གི་དུས་ལས་ར་ཕུན་སུམ་ཚོགས་པའི་བཀོད་པ་འདི་ཚུ་ལྷུན་གྱིས་གྲུབ་སྟེ་སྦེ་བྱུང་བྱུངམ། སོ་སོ་སྐྱེ་བོ་ཕལ་པ་གཞན་གྱིས་བགྲོད་པར་དཀའ་བའི་གི་སྦས་ཡུལ་གྱི་གནས་ཁྱད་པར་ཅན་ཅིག་ཨིན་ཟེར། ད་མི་རབས་དར་ཚུལ་གྱི་དབང་དུ་བཏང་བ་ཅིན་སྤྱིར་བཏང་ང་བཅས་ར་དམ་པའི་ཆོས་ནང་ལས་འགྲོ་བ་མ་ལུས་ལས་ལས་སྐྱེས་ཟེར། སེམས་ཅན་ག་ར་རང་རང་སོ་སོ་གི་ལས་ལས་བརྟེན་ཏེ་སྦེ་སྐྱེས་ཟེར། དེ་ནང་ལས་ང་བཅས་ར་མི་འདི་ལུ་སྐྱེ་གནས་བཞི་ཟེར། མ་ཡི་མངལ་ལས་སྦེ་སྐྱེ་ནི་ཅིག། སྒོང་རྡོག་ནང་ལས་སྐྱེ་ནི་ཅིག། རྫུས་སྐྱེས་སྦེ་སྐྱེ་ནི་ཅིག། དྲོད་དང་གཤེར་ལས་སྦེ་སྐྱེ་ནི་ཅིག། མི་ལུ་སྐྱེ་གནས་བཞི་ཡོད་པས། དེ་འབད་ནི་འདི་གིས་ཏེ་ད་མི་རིགས་དར་ཚུལ་གྱི་དབང་ལུ་བཏང་སྟེ་འབད་ས་ཅིག་རུང་སྔོན་བསྐལ་པ་བཟང་པོ་འདི་ཆགས་པའི་གི་སྐབས་སུ་ལུ་སྣོད་ཀྱི་འཇིག་རྟེན་འདི་མར་ལས་ཡར་ལྟག་ཆགས་པས་ཟེར། བཅུད་ཀྱི་སེམས་ཅན་འདི་ཡར་ལས་མར་མར་ལྟག་ཆགས་འོང་མི་ཟེར། ད་བསྐལ་པ་ཆགས་པའི་གི་སྐབས་སུ་ལུ་བཅུད་ཀྱི་སེམས་ཅན་འདི་ཚུ་ཡར་ལྷ་ཡི་ཡུལ་ལས་མར་ལྷ་ཚེ་དང་བསོད་ནམས་ཟད་མི་ཅིག་ཡར་ལས་འཆི་འཕོས་ཞིནམ་ལས་ང་བཅས་ར་མིའི་འཇིག་རྟེན་ནང་ལུ་ཏེ་མི་རིགས་སྦེ་སྐྱེ་བ་ལེན་འབད་བཏུབ་པ། ད་ཨ་ནི་ཚེ་ལོ་དཔག་མེད་རྫོགས་ལྡན་གྱི་དུས་ལུ་ཏེ་དུད་འགྲོ་སེམས་ཅན་ཟེར་མི་འདི་མིང་ར་མེད་པས་ཟེར་མས། ཆགས་པའི་གི་བསྐལ་པ་མ་རྫོགས་ཚུན་ཚོད་ཀྱི་ནང་འཁོད་ལུ་མིའི་བསྐལ་པ་རྫོགས་ལྡན་གྱི་སྐབས་ནང་ཨིན་པས། ཏེ་འཇིག་རྟེན་གྱི་ཁམས་ནང་ལུ་ག་ར་མི་རིགས་ཨིན། ད་མིའི་ཚེ་ལོ་80000་རྩོད་ལྡན་གྱི་འགོ་བརྩམས་པའི་གི་དུས་ལས་བཟུང་སྟེ་སྦེ་ཏེ་མི་འདི་ཚུ་གིས་ང་བཅས་ར་མི་དགེ་བ་རྣམ་པ་སྣ་ཚོགས་སྤྱོད་པའི་གི་དབང་གིས་སྦེ་དུད་འགྲོ་ལ་སོགས་པའི་གི་འགྲོ་བ་ངན་པའི་གི་རིགས་འདི་ཏེ་བྱུང་ནི་གི་འགོ་བཙུགས་བཙུགསཔ་ཨིན། དེ་ལས་སྦེ་དང་པ་དུད་འགྲོ་གི་གླིང་འདི་ཚུ་ཆགས་སྦེ་སྦེ་ཏེ་ད་ཡུན་རིངམོ་སོངམ་ད་ལུ་འཛམ་བུ་གླིང་པའི་གི་མིའི་ཚེ་ལོ་40000་མར་འགྲིབ་ཀྱི་སྐབས་ཙམ་ལས་ཏེ་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་འདི་ལ་སོགས་པའི་གི་བྱང་ཆུབ་སེམས་དཔའ་འདི་ཚུ་གིས་བྱང་ཆུབ་ཀྱི་སྤྱོད་པ་སྤྱོད་པའི་གི་ཡུལ་སྦེ་ཏེ་བཟུང་ཚུགསཔ་ཨིན་པས་ཟེར། ད་དེའི་སྐབས་སུ་ལུ་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་གིས་མ་ངེས་པའི་གི་ཕུང་པོ་ཏེ་བྱང་ཆུབ་སེམས་དཔའི་གི་འགྲོ་དོན་འདི་ཏེ་གདུལ་བྱ་དང་འཁྲིལ་ཞིནམ་ལས་བྱོན་ཨིན་པས་པ། ཏེ་གདུལ་བྱ་དང་འཁྲིལ་ཏེ་སྦེ་གདུལ་བྱ་དུད་འགྲོ་གི་འགྲོ་བ་འདི་ཚུ་འདུལ་ནི་གི་དོན་ལུ་བྱང་ཆུབ་སེམས་དཔའ་འདི་ཚུ་གིས་སྤྲ་སྤྲེའུ་དོམ་གླང་ཆེན་རི་བོང་སེང་གེ་ཀ་ཤ་ལ་སོགས་པའི་གི་རི་དྭགས་རྣམ་པ་སྣ་ཚོགས་པའི་གི་གཟུགས་ཀྱིས་སྦེ་རྒྱལ་སྲས་ཀྱི་སྤྱོད་པ་རྒྱ་མཚོ་བསྟན་པའི་གི་ཡུལ་ཨིན་ཟེར། ད་ཨ་ནི་བྱང་ཆུབ་སེམས་དཔའ་འདི་ཚུ་གདུལ་བྱ་དང་འཁྲིལ་ཏེ་སྦེ་བྱོན། ཏེ་གདུལ་བྱ་སེམས་ཅན་འདི་ཚུ་དུད་འགྲོ་འབདཝ་ད་ལུ་བྱང་ཆུབ་སེམས་དཔའ་འདི་ཚུ་ཡང་དུད་འགྲོ་གི་གཟུགས་སྤྲུལ་ཏེ་སྦེ་ཏེ་གདུལ་བྱ་བྱང་ཆུབ་སེམས་དཔའ་འདི་ཚུ་གིས་དུད་འགྲོ་རུ་གྱུར་པའི་གི་གདུལ་བྱ་འདི་ཚུ་གི་རྒྱུད་སྦྱངས་ཏེ་སྦེ་ཏེ་དུད་འགྲོ་གི་སེམས་ཅན་འདི་ཚུ་ལས་དག་རིམ་པ་བཞིན་དུ་འགྲོ་བ་མི་ལུ་དེ་སྦེ་གྱུར་གྱུརཔ་ཨིན་པས། དཔེ་བཞག་འདྲཝ་ཅིག་འབད་བ་ཅིན་ནུབ་ཕྱོགས་ཨུ་རྒྱན་གྱི་ཡུལ་འདི་ཧེ་མ་ཀླུ་ཡི་གྲོང་ཁྱེར་ཨིན་ཟེར། ཏེ་ཀླུ་འདི་ཚུ་གིས་ཆོས་ཞུ་ཆོས་ཉམས་སུ་ལེན་ཏེ་སྦེ་ཏེ་དེ་ལས་མི་ལུ་གྱུར་གྱུརཔ་ཨིན་པས། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་ཏེ་ལྷོ་མོན་པའི་གི་ཡུལ་འདི་ཧེ་མ་དུད་འགྲོ་གི་གླིང་སྦེ་ཡོད་མི་འདི་བྱང་ཆུབ་སེམས་དཔའ་འདི་ཚུ་གིས་ཏེ་སློབ་པ་ལམ་གྱི་དུས་ནང་ལུ་ཏེ་དུད་འགྲོ་གི་གཟུགས་བསྟན་ཏེ་སྦེ་དུད་འགྲོ་གི་འགྲོ་བ་འདི་ཚུ་གི་རྒྱུད་སྦྱངས་ཏེ་སྦེ་དུད་འགྲོ་ལས་སྦེ་ཏེ་མི་རབས་དེ་སྦེ་དར་དོ་ཨིན་ཟེར་བའི་གི་མི་རབས་ཀྱི་བྱུང་ཚུལ་ཅིག་དེ་སྦེ་བཤད་ནི་ཡོད། ད་མོན་པའི་ཡུལ་འདི་གི་ཏེ་མི་རིགས་འདི་ཚུ་ལུ་མོན་པ་ཟེར་ཏེ་མིང་ཨ་ནི་སྦེ་ཐོགས་ཏེ་ཡོད་པས་ཟེར། ཏེ་དེའི་སྐབས་སུ་ལུ་མོན་པ་ཆ་ཁྱབ་འདི་ག་ར་མི་མ་ཡིན་གྱི་དབང་ལུ་ གྱུར་ཏེ་སྦེ་ཏེ་མི་མ་ཡིན་འདི་ཚུ་གིས་ཏེ་མི་འདི་ཚུ་གི་ཤ་དང་ཁྲག་ལོངས་སྤྱོད་དེ་སྦེ་ཏེ་འདྲེ་སྲིན་གདུག་པ་ཅན་འདི་ཚུ་གིས་གང་སྟེ་སྦེ་ཡོད་པས་ཟེར། མིའི་ཚེ་ལོ་20000་ལུ་བབས་ནུག་ཨིན་མས། སངས་རྒྱས་འོད་སྲུང་འཇིག་རྟེན་ནང་བྱོན་པའི་སྐབས་སུ་ལུ་ཡེ་ཤེས་མགོན་པོ་འདི་ང་བཅས་ར་སྐྱེ་རྒྱུད་འཇིག་རྟེན་དང་མཐུན་པའི་བཤད་པའི་གི་བཤད་ཚུལ་ཅིག་ནང་ལུ་ཏེ་སངས་རྒྱས་འོད་སྲུང་གི་སྐུ་མདུན་ལུ་ཡེ་ཤེས་མགོན་པོ་འདི་གིས་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་སྦེ་མ་འོངས་པ་ནང་ལུ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་སྲུང་ནི་ཨིན་ཟེར་ཞལ་གྱིས་བཞེས། དེའི་སྐབས་སུ་ལུ་ཡེ་ཤེས་མགོན་པོ་གིས་བཤད་པའི་གད་རྒྱངས་12་སྒྲོག་སྟེ་སྦེ་ཞིནམ་བདུད་འདི་ཚུ་བཏུལ། སྣང་སྲིད་ཀྱི་ལྷ་སྲིན་ཐམས་ཅད་འཁོར་ལུ་བསྡུ་ཡི་ཟེར། ཨ་ནིའི་སྐབས་སུ་ལུ་མོན་པ་ནག་པོ་བརྒྱ་ཡང་ཡེ་ཤེས་མགོན་པོའི་གི་འཁོར་སྦེ་བསྡུ་འོང་ཡི་ཟེར་ལོ་རྒྱུས་བཤད་སྲོལ་ཨ་ནི་སྦེ་འདུག། ཨ་ནི་འབདཝ་ད་ང་བཅས་ར་གི་ལྷོ་མོན་པའི་ཡུལ་གྱི་མོན་པའི་གི་མི་རིགས་འདི་ཏེ་མིའི་ཚེ་ལོ་20000་གི་སྐབས་ནང་ལས་ར་ཏེ་དར་ཏེ་ཡོད་པའི་གི་ལོ་རྒྱུས་ཨིན་པས། དེ་ལས་མིའི་ཚེ་ལོ་100་པ་ཟེར་ད་ལྟོ་མི་གི་ཚེ་ཚད་ལོ་100་ནང་ལྷོད་པའི་གི་དུས་སུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་འདི་འཇིག་རྟེན་ནང་ལུ་བྱོན། རྡོ་རྗེ་གདན་ལུ་སངས་རྒྱས། ཞག་བདུན་ཕྲག་དང་པོ་འདི་བྱང་ཆུབ་ཀྱི་བདུད་རྩི་ལུ་བརྟེན་ཏེ་བཞུགས། ཞག་བདུན་ཕྲག་གཉིས་པ་འདི་བྱང་ཆུབ་ཀྱི་ཤིང་ལུ་གཟིགས། ཞག་བདུན་ཕྲག་གསུམ་པ་འདི་ནང་རྒྱ་མཚོ་གི་མཐའ་ཚུན་ཚོད་ཀྱི་ནང་འཁོད་ལུ་ཞབས་ཀྱིས་བཅགས། ཞབས་ཀྱིས་བཅགས། ཞག་བདུན་ཕྲག་བཞི་པ་འདི་ནང་སྟོང་གསུམ་འཇིག་རྟེན་གྱི་ཁམས་ཐམས་ཅད་ལུ་ཏེ་ཞབས་ཀྱིས་བཅགས་ཏེ་སྦེ་གྲངས་མེད་ཞིང་གི་ཕ་རོལ་བྱང་ཆུབ་འོད་ཟེར་ཅན་གྱི་འཇིག་རྟེན་ལ་སོགས་པ་ཡང་སྐུ་དངོས་ཀྱི་ཞབས་ཀྱིས་བཅགས་ཏེ་སྦེ་མཛད་པའི་ལོ་རྒྱུས་ཡོད་པས། ད་ཨ་ནི་འབདཝ་ད་ང་བཅས་ར་གི་ལྗོངས་འདི་སངས་རྒྱས་ཤཱཀྱ་ཐུབ་པ་གི་ཞབས་ཀྱིས་བཅགས་པའི་གི་གནས་ཨིན་ཟེར། སྐུ་དངོས་ཀྱི་ཞབས་ཀྱིས་བཅགས་ཏེ་སྦེ་ཏེ་མཛད་པའི་གི་མཛད་པ་གིས་མ་ཚད་པར་ཉི་མའི་སྙིང་པོའི་མདོ་གསུངས་པའི་གི་སྐབས་སུ་ལུ་སྟོན་པ་འཁོར་དང་བཅས་པའི་གི་གནས་གསུམ་ལས་འོད་ཟེར་བཀྱེ་སྟེ་སྦེ་བྱང་ཕྱོགས་ཀྱི་རི་ལུང་ནགས་ཁྲོད་ཡུལ་ལྗོངས་འདི་ཚུ་ལུ་ཕོག་སྟེ་སྦེ་ཏེ་དམ་པའི་ཆོས་འབྱུང་ནི་གི་གནས་སྦེ་བྱིན་གྱིས་བརླབས་ཅི་ཟེར། མ་འོངས་པ་ནང་ལུ་སངས་རྒྱས་ཀྱི་བསྟན་པ་དར་འོང་ཟེར། དགེ་འདུན་གྱི་སྡེ་འབྱུང་ཟེར། གཙུག་ལག་ཁང་ལ་སོགས་པ་ཡང་ལེ་ཤ་ཅིག་འབྱུང་ནི་གི་ལུང་བསྟན་གསུངས་གནང་མི་མ་ཚད་པར་ད་ར་དེ་ཚུ་གི་མཆོད་པ་དེ་ང་གིས་བཞེས་ནི་ཨིན་ཟེར་བའི་གི་ཞལ་བཞེས་ཨ་ནི་སྦེ་གནང་ཡི་ཟེར། ཨ་ནི་འབདཝ་ད་ང་བཅས་ར་གི་ལྗོངས་འདི་ཏེ་ཆགས་རབས་ལས་འབད་ས་ཅིག་རུང་སྔོན་རྫོགས་ལྡན་བསྐལ་པ་དང་པོའི་གི་སྐབས་ལས་ར་ཏེ་རང་བཞིན་ལྷུན་གྱིས་གྲུབ་པའི་གི་སྦས་ཡུལ་གྱི་གནས། ཕྱིའི་མི་རབས་དར་ཚུལ་ལས་འབད་ས་ཅིག་རུང་ཏེ་མིའི་ཚེ་ལོ་20000་ནང་ལས་ར་ཏེ་མི་རབས་འདི་ཚུ་དར་ཡོད་པའི་གི་ལོ་རྒྱུས། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་སྤྱོད་པ་སྤྱོད་པའི་གི་ཞིང་། དེ་ཡང་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་འདི་གིས་རྒྱལ་པོ་དོན་གྲུབ་ཐམས་ཅད་སྒྲོལ། རྒྱལ་པོ་གཙུག་ན་ནོར་བུ། རྒྱལ་པོ་དྲི་མེད་ཀུན་ལྡན་འདི་ཚུ་གི་སྐྱེ་བོ་བཞེས་པའི་སྐབས་སུ་རྒྱལ་སྲིད་སྤངས་ཏེ་སྦེ་བྱང་ཆུབ་ཀྱི་སྤྱོད་པ་སྤྱོད་པའི་སྐབས་སུ་རྒྱ་གར་དབུས་འགྱུར་ཚལ་ལས་ཁ་བྱང་ཁ་ཐུག་དཔག་ཚད་100་འདས་པའི་གི་ནགས་ཚལ་ནང་ཟེར་ཏིང་ངེ་འཛིན་གྱི་ཟས་ལུ་བརྟེན་ཏེ་སྦེ་དཀའ་ཐུབ་ཀྱི་སྤྱོད་པ་སྤྱོད་པའི་གི་ལོ་རྒྱུས་འདི་ཚུ་སངས་རྒྱས་ཀྱི་སྐྱེས་རབས་ཚུ་ནང་ལུ་ཚུད་དེ་སྦེ་ཡོད་པས། ད་ཨ་ནི་ནང་ཚུད་དེ་ཡོད་པའི་གི་ད་དབུས་འགྱུར་ཚལ་བྱང་དུ་དཔག་ཚད་100་འདས་པའི་གི་ནགས་ཟེར་མི་འདི་ཏེ་བལ་པོ་ཡང་མེན་བོད་ཡང་མེན། དེའི་སྐབས་སུ་ལུ་བལ་པོ་དང་བོད་འདི་ཚོགས་བཞག་ཡོད་པའི་གི་ལོ་རྒྱུས་ཨིན་པས། ཏེ་ང་བཅས་ར་གི་ལྷོ་མོན་པའི་གི་ཡུལ་འདི་ཨིན་ཟེར། ཏེ་མི་རིགས་ལས་དཔྱད་ས་ཅིག་རུང་ཡང་མོན་པ་འདི་ཏེ་ད་རྫོགས་ལྡན་བསྐལ་པ་དང་པོའི་གི་སྐབས་ནང་ལས་མར་ཏེ་ལྷག་པར་དུ་མིའི་ཚེ་ལོ་20000་གི་སྐབས་ལས་ར་མི་རིགས་འདི་དར་ཏེ་ཡོད་པའི་གི་ལོ་རྒྱུས་ཏེ་ཨ་ནི་སྦེ་ཚུད་དེ་ཡོད་ཟེར་ཞུ་ནི།